སྐུ་གཟུགས་བཟང་པོ་ལགས། ཧིང་ལས་ར་with UC season 2 གི་སྤྲོ་བ་གི་ལས་རིམ་འདི་ནང་བྱོན་པ་ལེགས་སོ་ཟེར་ཞུ་གེ། ཧིང་ལས་ར with UC season 2 གི་ལས་རིམ་འདི་ག་གིས་རྒྱབ་སྐྱོར་གནང་སྟེ་ཡོད་ཟེར་བ་ཅིན་ནཱ་ཨོ་ལ་ཁ་ལུ་ཡོད་མི་ཧོ་ཊེལ་ཨུ་རྒྱན་གྱི་སྦྱིན་བདག་ཨོ་རྒྱན་དང་ཁོ་གི་བཟའ་ཚང་དེ་གམ་ལུ་ག་ཅི་དེ་ཅིག་བཀའ་དྲིན་ཆེ། དེ་བཟུམ་སྦེ་ར་མར་ང་ར་གི་ཆ་རོགས་ USA ནང་བཞུགས་མི་འདི་ཚུ་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རིས་ཀྱི་ཨེ་པི་སོཌ་ནང་ང་གིས་མགྱོནམ་ག་ཞུ་སྟེ་ཡོད་ཟེར་བ་ཅིན་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གནམ་མེད་ས་མེད་ཡོངས་གྲགས་ཐོན་མིང་གཏམ་ཐོན་སྡོད་མི་དང་ཏེ་ད་དཔེ་བཞག་ས་གི་ཨམ་སྲུ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ནཱ་འབྲུག་མི་ཡོངས་ཀྱི་ཕེ་ཝ་རིཊ་ཏེ་ང་ར་གི་ཕེ་ཝ་རིཊ་ཨའུ་ལྷ་མོ་འབྲུག་པ་ལུ་བྱོན་པ་ལེགས་སོ་ཟེར་ཞུ་གེ་ཨོ། ཏེ་ད་རིས་ནཱ་ངེ་གི་ཧིང་ལས་ར with UC season 2 ནང་ཅིག་བྱོན་གནང་ནི་ལུ་བཀའ་དྲིན་ཆེ། ཏེ་ན་ཧིང་གཞན་ཨའུ་ཞུ་ནི་སྦེ་ཨིན་ས་དེ་འབདཝ་ད་ཨའུ་སྨོ་ཁྱོད་ར་སྟབས་མ་བདེཝ་ཅིག་ཐོན་སྦེ་ན་ཧིང་བྱོན་མ་ཚུགས། ཏེ་ད་རིས་བྱོན་སྦེ་གནམ་མེད་ས་མེད་སེམས་དགའ་ཡི་ཨོ། ཏེ་ཨའུ་ད་ནངས་པ་ག་ཅི་ར་མཛད་དོ། ག་དེ་སྦེ་ར་ཡོད། བདེ་ཏོག་ཏོ་སྦེ་ར་ཡོད་ག། དང་པ་ར་ད་འབོ་གནང་མི་འདི་ལུ་བཀའ་དྲིན་ཆེ། དེ་ལས་ང་བཅས་ཀྱི་ཨོ་རྒྱན་ཆོས་སྒྲོན་གྱི་ཕེན་འདི་ཚུ་གི་གདོང་ཁ་ལུ་ང་ཡང་ད་རིས་མོ་དང་གཅིག་ཁར་སྦེ་ལས་རིམ་སྤྱན་འབུལ་ཕུལ་ནི་གི་གོ་སྐབས་ཐོབ་མི་འདི་ལུ་ཏེ་གོ་སྐབས་བཟང་པོ་ཅིག་ཨིན་པས། ཏེ་ག་ར་ལུ་གཟིགས་པ་བདེ་ལེགས་ཟེར་ཞུ་དོ་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་ནི། ཏེ་ན་ཧིང་ཁྱོད་ཀྱིས་ཨ་ནི་ལས་རིམ་ནང་ཞུགས་ཟེར་སླབ་པའི་གི་ཊའིམ་ལུ་ང་ཨ་ཙི་ཅིག་ང་ར་མར་ལས་བེང་ཀོག་ལས་ལྷོད་སྨན་བཅོས་འབད་ཚརཝ་ཅིག་འབད་ནི་འདི་གིས་ཏེ་ང་ཁྱོད་ལུ་ཨ་ཙི་ཤུལ་ལས་འབད་གེ་ཟེར་ཞུ་བཞག་མི་འདི་ཨ་ནི་ཨིན་ཟེར་ཞུ་དོ་ལགས། ཨོ་ད་ང་ར་གི་ཕེ་ཝ་རིཊ་འབད་སྨོ། ཏེ་ཨོ་མ་གཞི་སེམས་དགའ་ཡི་ཟེར་མནོ་སྟེ་ན་ཧིང་ཞུ་བཏང་མི་འདི་ཨ་ནི་ཨིན། དེ་འབད་ཞུ་རུང་དུས་ཅི་བྱོན་གནང་ཡི་ཨོ། གནམ་མེད་ས་མེད་སེམས་དགའ་ཡི། ཏེ་ད་གློག་བརྙན་འབད་བ་ཅིན་ཨོ་ག་དེམ་ཅིག་རྩེད་ཡི་ག། ཏེ་ནཱ་ཕིལམ་ནང་གནམ་ལོ་ནམ་སྨོ་ཨིན་ག། ཡར་ནམ་སྨོ་ཨིན་ག་ཨ་ནི་ཅིག། ད་ཕིལམ་ཟེར་དེ་སྒང་འདི་ང་འོང་པའི་གི་སྐབས་ལུ་འདི་ནཱ་ཕིལམ་ཨིན་ཌསི་ཊི་ཟེར་ར་མིན་འདུག། ཏེ་ཨ་པོ་དབང་འབྲུག་རྒྱལ་ཟེར་མི་གི་ཕིལམ་ཅིག་ཨ་ནི་ཧེན་ཌི་ཀེམ་ཀེམ་ར་ནང་སྦེ་བཀྲ་ཤིས་སྙན་གྲགས་ཀྱིས་བཟོ་ཡི། ཏེ་ཨ་ནི་ནང་ལུ་ང་འགོ་དང་པ་ཏེ་it was in 1991 ལགས། ཏེ་ཨ་ནཱ་འོང་ཡི་ཟེར་ཞུ་དོ། ལགས་སོ། ཏེ་དེ་ལས་ཨ་ནཱ་ལས་ཕར་ད་འདི་དེ་ལས་ལྟ་བུ་བུ་ཚུ་ཟེར་ཕརསཊ་ཕིཅར་ཕིལམ་ཅིག་བཟོ་ཡི་ལགས། ཏེ་ཨ་ནཱ་ལུ་འཁྲབ་རྩེདཔ་འཁྲབ་རྩེདཔ་ངོ་མ་འདི་ང་དེ་ལས་འཁྲབ་རྩེདཔ་ཕོ་འཁྲབ་རྩེདཔ་འདི་ཟླ་བ་ཧེ་རུ་ཀ་སྦེ་སྦེ་སྦེ། ཏེ་ཨ་ནི་གློག་བརྙན་འདི་ནཱ་ཐིམ་ཕུག་གློག་བརྙན་ཁང་ནང་སྟོན་སྦེ་གནམ་མེད་ས་མེད་ལེགས་ཤོམ་འགྱོ་ཡི་ཟེར་ཞུ་ནི་ལགས། དེ་འབདཝ་ད་ཨ་ནི་འདི་ 93 94 ནང་ལས་ཕར་ཨིན་པས་ལགས། གནམ་མེད་ས་མེད་ལེགས་ཤོམ་འགྱོ་ཡི། དེ་འབདཝ་ད་ཏེ་དེ་སྒང་འདི་ཀེམ་ར་ཏེ་པོརོ་ཕེ་ཤ་ནཱལ་མེད་འབད་ནི་འདི་གིས་ཧེན་ཌི་ཀེམ་ཀེམ་ར་ནང་འབད་ནི་འདི་གིས་ཀོ་ལི་ཊི་ལེགས་ཤོམ་མ་པ་ལས་མ་འདུག་ལགས། དེ་སྒང་ཀི་ཊི་མེན་ཨེཀ་ཊེས་མེན་ཨེཀ་ཊེས་སྦེ་ང་ཅིག་ལགས། ཏེ་བེཀ་གརའུནཌ་སིང་གར་ཡང་ང་ར་སྦེ་སྦེ་སྦེ་ཏེ་ཨ་ནི་སྦེ་འབད་ཡི་ཟེར་ཞུ་དོ། གློག་བརྙན་ནང་འོངམ་ད་ཧེ་མ་ཞབས་ཁྲ་པླེ་བེཀ་སིང་གར་སྦེ་མེན་པར་འཁྲབ་རྩེདཔ་སྦེ་འོང་ཡི་ན་འགོ་ཐོག་དང་པ་ར། གློག་བརྙན་ནང་ཨ་ནི་སྦེ་འཁྲབ་རྩེདཔ་སྦེ་འོང་ཡི་ལགས། སིང་གར་འདི་ང་ 91 ལས་ར་ང་ཞབས་ཁྲ་ཨ་ནི་འཐེན། ཏེ་དེ་སྒང་ང་བཅས་ཀྱི་རྒྱལ་ཁབ་ཀྱི་ཨ་ནི་ལྷོ་མཚམས་ནང་ལུ་སྟབས་མ་བདེཝ་ཅིག་ཐོན་པས་ལགས། ཨ་ནི་གི་སྐབས་ལུ་ཏེ་ང་བཅས་ཀྱི་སློབ་དཔོན་ཀུན་བཟང་འཕྲིན་ལས་ཟེར་ཨ་ནི་གི་བཀྲ་ཤིས་སྙན་གྲགས་ཀྱི་ནང་ཞབས་ཁྲ་དཔལ་ལྡན་འབྲུག་པའི་རྒྱལ་ཁབ་དགའ་མི་དགའ་ཟེར་མི་ཅིག་བཟོ་སྦེ་ཏེ་འགོ་དང་པ་ཨ་ནི་འཐེན་སྦེ་ཏེ་ཨ་ནི་མིང་གཏམ་ལེགས་ཤོམ་སྦེ་འགྱོ་སྦེ་ཞིནམ་ལས་ཏེ་དེ་ལས་ཨ་ནཱ་ལུ་ཨ་ནི་ག་ཅི་ལོ་གློག་བརྙན་འདི་ཨ་ནཱ་ལས་སྦེ་དེ་གི་ཤུལ་མ་ཚུད་ཚུདཔ་ཨིན་ཟེར་ཞུ་ནི། ལགས་སོ། ཏེ་ཨོ་ད་ང་བཅས་ཕིལམ་ཨེ་སོ་སི་ཨེ་ཤཱན་སྨོ་ད་ལྟོ་འབད་བ་ཅིན་ཡང་འབྲུག་གློག་བརྙན་ཚོགས་པ་ཟེར་འདི་ང་ཨའུ་བུ་བྱོནམ་ད་གློག་བརྙན་ནང་བྱོནམ་ད་འདི་བཟུམ་མའི་མིན་འདུག་པ་ཏེ་སྨོ། ཏེ་ཕིལམ་གྱི་ཕའུན་ཌེ་ཤཱན་འདི་ར་ཨའུ་འདི་ཚུ་གིས་སྦེ་རབ་རུབ་བཏང་སྟེ་འགོ་བཙུགས་གནང་ཡི་ཟེར་ཨ་ནི་སྦེ་གོ་ཡི། ཨ་ནི་ག་དེ་སྦེ་ཨིན་ན་ཅིག། ཨ་ནི་གི་སྐབས་ལུ་ཨ་ནི་གློག་བརྙན་གྱི་ཨེ་སོ་སི་ཨེ་ཤཱན་ཟེར་མེད་ལགས། ཏེ་རུང་འགོ་དང་པ་བཙུགས་མི་འདི་ང་བཅས་ཀྱི་ད་ལྟོ་ཡོངས་གྲགས་ཀྱི་ཨ་རྟག་དཔལ་ལྡན་སྨོ། དེ་ལས་ཨ་རྟག་ཁའུ་ཅན། དེ་ལས་ཨ་ནི་ཀུན་གསལ་ནང་ལཱ་འབད་མི་ཊོཤ་ཟེར་ཅིག་ཡོད་ལགས། ང་གིས་ཁོ་ལེགས་ཤོམ་སྦེ་ཏེ་ངོ་མི་ཤེས་པར་ཁོ་ཨིན་ཟེར་ཅིག་ཨ་ནི་ཨ་ནཱ་ཁོང་འདི་ཚུ་གིས་འབད་རུང་སི་ཊཱཊ་འབད་འབད་དེ་ལས་ཤུལ་མ་རྐྱངམ་ཅིག་ང་བཅས་འབོ་འབོཝ་ཨིན་ལགས། ཁོང་གིས་ཨ་ནཱ་ང་བཅས་ཟེརཝ་ད་ལུ་དེ་སྒང་ནི་མི་ར་དག་པ་ཅིག་མས། ཏེ་ཨ་ནི་སྒང་ན་གཞོན་ཕུན་ཚོགས་སྒྲ་དབྱངས་འདི་ཨ་ནི་ཨ་རྟག་ཁའུ་ཅན་འདི་ཚུ་ཁོང་ཨ་ནི་གུ་རུབ་ནང་སྡོད་ནུག། ཏེ་ཨ་ནི་སྦེ་སི་ཊཱཊ་འབད་འབདཝ་ཨིན་ལགས། ཨ་ནི་ཏེ་དེ་གི་ཤུལ་མ་རྐྱངམ་ཅིག་དེ་ལས་ཕིལམ་འདི་ཡར་རྒྱས་འགྱོ་འགྱོཝ་ཨིན་ཟེར་ཞུ་དོ། དེ་སྒང་ཌའི་རེཀ་ཊར་དང་འཁྲབ་རྩེདཔ་ཕོ་དང་མོ་ཨིན་ན་ཟེར་མིན་འདུག་སྨོ། མེད་ལགས། དེ་སྒང་འདི་ཌའི་རེཀ་ཊར་ཕོ་དང་མོ་འཁྲབ་རྩེདཔ་ཟེར་ཨ་ནི་སྒང་ཨ་རྟག་ཁའུ་ཅན་གྱི་ཧོངས་ཏོ་ལས་ཨ་རྟག་ཁའུ་ཅན་རུང་ཁོ་ར་འཁྲབ་རྩེདཔ་སྦེ་ཞབས་ཁྲ་ཡང་འཐེན་ཨ་ནི་སྦེ། ཏེ་ཁོ་གིས་ཨ་ནི་རྣམ་རྟོག་སྨྲ་བ་ཡི་གུ་ཟེར་མི་གི་མུ་བི་འདི་ཨ་ནི་སྐབས་ལུ་ངེ་གི་ཨ་ཙི་ཙི་ཤུལ་མ་ཨིན། ཁོ་གིས་ཏེ་ཨ་ནི་ཟླཝ་བུ་ཚུ་ཐོན་ཞིནམ་ཨ་ནི་གི་ཨ་ཙི་ཙི་ཤུལ་མ་དེ་ལས་ཁོ་གིས་ཏེ་འཐེན་སྦེ་ཏེ་རུང་ཁོ་གིས་ཏེ་གནམ་མེད་ས་མེད་ཧིཊ་འགྱོ་ཡི་ལགས། ཨ་ནི་ ཨ་ནཱ་ལས་ཏེ་ཀོན་ཊི་ནིའུ་འཕྲོ་མཐུད་དེ་ར་ཨ་ནི་སྦེ་མཛད་གནང་གནངམ་མས། ཏེ་ད་ཨོ་ ཏེ་འདི་གང་ཏེ་ད་ཨུ་ཆོ་ར་ག་ཅི་སྨོ་གནམ་མེད་ས་མེད་འཇའ་རིསམོ་སྨོ། ཨ་ནི་སྦེ་དེ་སྦེ་ད་ཨོ་ཕར་ཡང་ལེ་ཤ་འོང་། ཨིན་ཏེ་འབད་ཞུ་རུང་དོ་རུང་སོ་སོ་ལཱ་གི་གོ་སྐབས་ལེ་ཤ་འོང་པ་ཏེ་འོ། ཏེ་ཨ་ནི་སྦེ་ད་ཨུ་གིས་ང་བཅས་ཀྱི་ཕིལམ་ནང་ར་ལཱ་འབད་ནི་ཟེར། ག་ཅི་སྨོ་ང་བཅས་རའི་འབྲུག་རྒྱལ་ཁབ་ཀྱི་ག་ཅི་སྨོ་གློག་བརྙན་བཟོ་ནི་ནང་ར་ད་ང་ཞབས་ཁྲ་ཡང་འཐེན་སྨོ། དེ་ནང་འཁྲབ་རྩེད་འབད་ནི་ཟེར་ག་དེ་སྦེ་ཐག་བཅད་ཅི་ཟེར། མ་པ་ར་འབད་བ་ཅིན་ང་དེ་སྒང་སི་ཝིལ་སར་ཝེནཊ་ཨིན་ལགས། གཞུང་གི་ནང་ཕྱག་ཅིག་ཞུ་སྦེ་ང་ཨ་ནི་ཨེ་ཀའུན་ཊེནཊ་སྦེ་ཕྱག་ཞུ་སྟེ་སྡོད་དེ་ཨིན། ཏེ་ཨ་ནི་ཁར་འཕྲལ་འཕྲལ་གློག་བརྙན་རྩེ་བར་འགྱོ་དགོ་པས། འཕྲལ་འཕྲལ་ཞབས་ཁྲ་འཐེན་པར་འགྱོ་དགོ་པས། དེ་ལས་འཕྲལ་འཕྲལ་ཞབས་ཁྲ་འཐེན་པར་ཕྱི་ཁ་ལས་ཕར་ཡང་འགྱོ་དགོ་པས། ཏེ་ཨ་ནི་འབདཝ་ད་ལུ་ཆུ་ཊི་ཞུ་ཞུ་ས་ར་སྡོདཔ་ད་རང་གིས་རང་གནམ་མེད་ས་མེད་སེམས་ཀྱི་ན་ཟུག་ཅིག་རྐྱབ་མས། དེ་ལས་ཨ་ནཱ་ལས་དེ་ལས་ང་རའི་གི་རྨགཔ་འདི་ལུ་བློ་སླབ་འབད་འབདཝ་ཨིན། ད་ང་ཨ་ནི་གཡོག་ནང་ལས་དགོངསམ་ཞུ་སྦེ་ཏེ་ཕུལ་ཊའིམ་ཨ་ནི་ཞབས་ཁྲ་འཐེན་ནི་དང་གློག་བརྙན་ནང་ར་བཅའ་མར་གཏོགས་དགོ་པས། ག་ཅི་ཨོ་ཕར་ཡང་ལེ་ཤ་འོངམ་མས། དེ་ལས་ཆུ་ཊི་ཞུཝ་ད་ཡང་སྟབས་མི་བདེ། དེ་འབདཝ་ད་རུང་ཡིག་ཚང་གི་ལཱ་འདི་རུང་གོ་སྐབས་ད་ད་རེས་ནངས་པ་གི་ན་གཞོན་ང་གཅིག་དགོངསམ་ཞུ་བ་ཅིན་ན་གཞོན་གཅིག་འཛུལ་སོང་པ་ཅིན་དེ་གིས་ལུ་ཕན་ཐོགས་པས་ཟེར་སླབ་སྦེ་སྦེ་དེ་ལས་ཨ་ནི་སྦེ་ཌི་སའིཌ་འབད་སྦེ་སྦེ་དགོངསམ་ཞུ་ཞུཝ་ཨིན་ཟེར་ཞུ་དོ་ལགས། ཨིན་ལགས་སོ། ཏེ་མ་པ་འདི་སྒང་ང་ཡང་ནི་ད་ལྟོ་དྲི་བ་འདྲི་དགོ་མི་འདི་ད་ལྟོ་ཨིན་དེ་འབད་ཞུ་རུང་ང་བཅས་འབྲུག་གློག་བརྙན་ཚོགས་པ་ནང་ལཱ་འབད་མི་འཁྲབ་རྩེདཔ་ཕོ་དང་མོ་ནཱ་ལས་ཕིལམ་མེ་ཀར་ག་ར་ལུ་ད་སོ་སའི་ཊི་ནང་རེསི་པེཀཊ་ཨེཛ་སཱཆ་ཨ་ནི་སྦེ་འདི་མ་འདྲཝ་སྦེ་འདི་མི་མཐོང་མི་མཇལ་བ་འདི་སྨོ་ཤིག། ཏེ་འདི་སྒང་འདི་ད་ང་བཅས་ག་ར་བེཀ་ཝརཌ་འོང་པ་ཏེ་མནོ་བསམ་བཏང་བཏང་འབད་རུང་ཨེགསི་པོ་ཞར་འབད་རུང་ཨ་ནེམ་ཅིག་མེདཔ་འོང་། ཏེ་ཨ་ནི་འབདཝ་ད་འདི་སྒང་འདི་ཨ་ནི་བཟུམ་ཌི་སི་ཞཱན་ཊེཀ་འབད་ནི་གནམ་མེད་ས་མེད་ལཱ་ཁག་འོང་ཟེར་མནོཝ་མས། མི་འདི་ཚུ་གིས་ཁ་བཏང་ནི་སྨོ་ཤིག། ད་ཨམ་སྲུ་ཅིག་སྦེ་འཁྲབ་རྩེདཔ་འབད་བའི་སྒང་ལས་ཕྱི་ཁ་ལས་ཕར་ཤུ་ཊིང་འགྱོ་དགོ། ཕོ་སྐྱེས་འདི་ཚུ་འབྲེལ་བ་འཐབ་དགོ། ཨ་ནི་འབདཝ་ད་འདི་སྒང་འདི་གནམ་མེད་ས་མེད་མི་གིས་ཨ་ནི་ལྟ་བ་འདི་ར་སོ་སོ་ཅིག་འོང་ཟེར་མནོཝ་མས། ལོ་ཁལ་གཅིག་གསུམ་ཅིག་ཧེ་མ་ཨིན་མས་པ་ཏེ་སྨོ། ཨ་ནི་ག་དེ་སྦེ་འདི་སྒང་ཅིག་ད་ལྟོ་ད་ཧེ་མ་ཨིན། ང་བཅས་ཀྱི་མི་གི་མེན་ཊ་ལི་ཊི་འདི་ལོ་ཁལ་གཅིག་སུམ་ཅུ་གི་ཧེ་མ་ཨིན་རུང་ཨིན། ད་ལྟོ་ཨེཊ་པི་རེ་ཛེནཊ་ཨིན་རུང་ཨིན། མི་གི་མནོ་ཐངས་འདི་ང་བཅས་ཀྱིས་འགྱུར་བ་འབད་མི་ཚུགས་ལགས། མི་ཨ་ནི་རང་རྐྱང་གི་མནོ་ས་ཏེ། If you take things positively, it's all positive. If you take it in a negative way, it's all negative. So ང་བཅས་ད་ཨ་ནི་པིག་ཅར་རྩེ་གློག་བརྙན་རྩེ་ཞབས་ཁྲ་འཐེན་འབད་མི་ཚུ་པོ་ཟི་ཊིབ་དང་ནེ་གེ་ཊིབ་གཅིག་ཁར་ར་ཊེཀ་འབད་དགོ་ལགས། ཨ་ནི་གིས་ང་བཅས་ལུ་ཨ་ནི་ཀླིང་སྦེ་ང་བཅས་སེམས་ཁ་ལུ་ཨ་ནི་གིས་ཨ་ནི་སྦེ་ད་རེས་ནངས་པ་འདི་སོ་ཤལ་མི་ཌི་ཡ་འདུག། དང་ཕུ་འདི་ང་བཅས་ཀྱི་སྐབས་ལུ་འདི་སོ་ཤལ་མི་ཌི་ཡ་ཟེར་ག་ཏེ་འོང་ནི་སྨོ། ཏེ་མི་གིས་སླབ་ས་འདི་གོ་ཡི། དེ་འབདཝ་ད་ཇསཊ་འདི་ད་ལྟོ་སླབ་འདི་ལྟ་མ་འབད་ག་ལས་གླུ་མ་ཨིན་གླུ་མ་ནང་ཡང་ཉོ། དེ་ལས་འདི་ལུ་ཁུངས་མེད་ཟེར་མནོ་བསམ་ཨ་ནི་སྦེ་བཏང་སྦེ་སྦེ་ཨ་ནི་སྦེ་སྡོད་པས་ལགས། ང་བཅས་མ་པ་སོ་སའི་ཊི་གི་པེ་རེ་ཤར་འདི་མ་པ་ལས་འོང་ལགས། ག་ཏེ་ར་འབད་རུང་ག་ཅི་ནང་འབད་རུང་། མེན་ཊལ་ཧེལཐ་ལུ་མི་གནོད་པས་ག་འོ་འདི་སྒང་མ་པ་འོ་ཧེན་ཌལ་འབད་ཚུགས་ནུག། ད་ཨ་ནི་འབད་བ་ཅིན་ད་ཨེག་ཊི་རེསི་ཨ་ནི་ཅིག་ཌི་པི་རེ་ཤཱན་ནང་འགྱོ་ཨེན་ཛའི་ཊི་རུང་ཕྱི་ཁ་རྒྱལ་ཁབ་ནང་ལས་འབད་དེ་ལ་ལུ་ཅིག་རུ་མརསི་གིས་འབདཝ་ད་གོ་སིཔ་གིས་འབདཝ་ད་ཨ་ནི་ག་ཅི་སྨོ་སུ་སའིཌ་འབད་རང་གིས་རང་གི་ག་ཅི་སྨོ་མི་ཚེ་འཕྲོ་བརླག་བཏང་མི་ལེ་ཤ་ར་འདུག་པ་ཏེ། ད་ཨ་ནི་བཟུམ་སྦེ་ ང་ལུ་ཡང་ལེ་ཤ་དེ་སྒང་གཞོནམ་སྦེ་སྡོདཔ་ད་ལེ་ཤ་སླབ་མས་ཏེ་མི་གིས་ཨ་ནི་སྦེ་སྨོ། བཊ་ད་རང་གི་ནང་པ་ཆོས་ཀྱི་ལྟ་བ་འདི་ང་བཅས་ར་འབྲུག་རྒྱལ་ཁབ་ཅིག་ནང་སྐྱེས་འབད་ཞིནམ་ལས་ང་བཅས་རའི་གི་རྒྱལ་ཁབ་ནང་ལུ་ཨོ་རྒྱན་རིན་པོ་ཆེ་གི་བྱིན་རླབས། ཞབས་དྲུང་ངག་དབང་རྣམ་རྒྱལ་ཁོ་རའི་གི་བྱིན་རླབས། ཨ་ནི་ཚུ་གིས་སྦེ་ང་བཅས་ཀྱི་མི་མེན་ཊ་ལི་ཨོཕ་འགྱོ་ཨ་ནི་ག་ཅི་ལོ་ཌི་པེརེསི་འགྱོ་མེན་ཊ་ལི་ཌིསི་ཊརབ་འགྱོ་ཟེར་མི་འདི་ང་ཨེག་སེཔཊ་འབད་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ཆོས་ཤེས་པའི་གི་མི་ཨིན་པ་ཏེ་སྨོ། མི་གིས་ཨ་ནེམ་ཅིག་སླབ་ད་ལུ་ཡ་འདི་སླབ་འདི་འདི་ཡུན་མི་རིང་ཟེར་ཨ་ནི་སྦེ་མནོ་དགོ་ལགས། འདི་ད་ལྟོ་སླབ་བཞག་བཏང་མ་བརྗེད་འོང་སྨོ། ད་ཨ་ནི་བཟུམ་གྱི་བློ་འདི་ད་མི་འདི་ད་ད་རེས་ནངས་པ་གི་ང་བཅས་ཀྱི་ད་འཁྲབ་རྩེདཔ་ལེ་ཤ་ག་ར་པོ་པུ་ལར་འགྱོཝ་མས་སྨོ། མི་རེ་རེ་ལེགས་ཤོམ་སྦེ་འགྱོ་བའི་སྒང་ལས་འདི་ལུ་སླབ་མི་ཅིག་མ་པ་ལས་འོང་། ད་རུང་ནཱ་རང་དབང་མེནམ་རུང་གནམ་མེད་ས་མེད་བླམ་རིན་པོ་ཆེ་འདི་ཚུ་ལུ་སྐུར་པ་བཏབ་མི་འདུག་པ། རང་བཟུམ་གྱི་མི་ལུ་འདི་སྨོ། ཏེ་འདི་ཨེག་སེཔཊ་འབད་དགོ། དེ་ལགས་ལའིཕ་གི་ཨ་ནི་སྦེ་སླབ་ད། སྨོ། པོ་ཟི་ཊིབ་སྦེ་སྡོད་དགོ་ལགས། ག་ཅི་ར་འབད་རུང་ཟེར། ཨ་ནི་བཟུམ་ཅིག་མས། ད་འུ་གིས་འབད་བ་ཅིན་མ་པ་འུ་ཆོ་ར་ད་གནམ་མེད་ས་མེད་སག་སེསི་ཕུལ་སྨོ། ཕྲང་སྟེ་ར་སླབ་ཞུ་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་དཔེ་བཞག་ས་དཔེ་ལྟ་བཏུབ་པའི་ཨམ་སྲུ་ཅིག་ར་ཨིན། ཏེ་ང་ར་གིས་གནམ་མེད་ས་མེད་འུ་ལུ་ཡིད་ཆེས་ནི་རང་ཡོད། ད་ཨ་ནི་སྦེ་ད་འུ་ཨ་ནེམ་ཅིག་སག་སེསི་ཕུལ་འགྱོ་མི་འདི་ད་ང་བཅས་ཨིང་སྐད་ནང་ལས་སླབ་སྲོལ་འདུག་མེན་ན། ཏེ་ཕོ་སྐྱེས་སག་སེསི་ཕུལ་འགྱོ་བ་ཅིན་ཨམ་སྲུ་རྒྱབ་ཁ་ལས་སྒྲིང་སྒྲི་སྦེ་པུཤ་ཨཔ་འབད་མི་ཅིག་དགོ་ཟེར་སྨོ། ཏེ་ཨམ་སྲུ་སག་སེསི་ཕུལ་སྦེ་རོགས་ཀྱི་གདོང་ཁར་ད་ཨ་ནེམ་ཅིག་མིང་གཏམ་བཏོན་གཏམ་སྙན་གྲགས་བཏོན་འདི་མ་ཚད་རང་གིས་རང་ཨིན་ཌི་པེན་ཌེནཊ་འབད་ས་ཚུགས་མི་འདི་པཱརཊ་ནར་འདི་ར་སཔོར་ཊིབ་དགོ་པས་ཟེར་ཨ་ནི་བཟུམ་ཅིག་མནོཝ་མས་ལགས་ང་གིས། ཏེ་འུ་གིས་འབད་བ་ཅིན་ཨ་ནི་ག་དེ་སྦེ་ཊུ་ཨིན་ན། ཨ་ནི་གནམ་མེད་ས་མེད་ཊུ་ཨིན་ལགས། ཨ་ནི་ཊུ་ཨིན། ཏེ་ ཏེ་ད་ང་བཅས་ར་ཕོ་དང་མོ་འདི་གི་བར་ན་ལུ་ཐ་དང་དམ་ཚིག་འདི་ཏེ་གནམ་མེད་ས་མེད་ཁག་ཆེ། ཏེ་དེ་ལས་ཨ་ནི་ག་ཅི་ལོ་གཅིག་གཅིག་ལུ་མི་ཚེ་ད་དེ་ལས་གཅིག་གཅིག་འགྱོཝ་ད་གཅིག་གིས་ད་སེམས་ཁ་ལུ་ཡང་ད་ངོ་ཡང་སྲིད། ད་ཨ་ནི་སྦེ་ང་བཅས་འདི་ཤུ་ཊིང་རྐྱབ་ད་ལུ་དྲོ་པ་བ་ཛ་5་ཚུན་ཚོད་ཤུ་ཊིང་རྐྱབ། ཡུདཔ་ཅིག་ཁ་ལས་ཏེ་ང་ཡང་ཏེ་ངེའི་ཨཔ་འདི་ཡང་ཨ་ནི་ཨིན་ཀླེབ་ནང་སྡོདཔ་ད་ཁོ་ཡང་རྩིས་དཔོན་འོང་ཤོབ་སྦེ་སྡོད་འབདཝ་ད་ལུ་ཤུ་ཊིང་རྐྱབ་པར་འགྱོ། དྲོ་པ་བ་ཛ་5་ལུ་ག་རི་ནང་འཛུལ་སྦེ་འོངམ་ད་ང་པུ་ལིསི་འདི་ཚུ་གི་གདོང་ཁ་ལུ་ཁོང་གེཊ་ཕྱེཝ་ད་འདི་ང་ཡང་སོང་མས། ཏེ་མ་པ་ས་ནི་འདི་ད་ཝའེ་ཁོང་གིས་མནོ་སྟེ་འོང་ཡ་བླ་མ་ཨ་ནི་མེ་ཌམ་འདི་ཨ་རྟག་ར་དྲོ་པ་ནམ་ནམ་ད་འོངམ་མས་ཟེར། ག་ཏེ་ལས་འོངམ་ཨིན་ན་ཟེར་མནོ་སྟེ་འོང་ཟེར་མནོཝ་མས། ང་ར་གི་ཧས་བེནཌ་གིས་འདི་རུང་ང་ར་དྲོ་པ་བ་ཛ་5་ལུ་འོང་རུང་3་ལུ་འོང་རུང་མ་པ་ལས་མ་འོང་རུང་མ་འོང་། ད་ད་རིས་ནཱ་མི་ལྷོད་པས། ང་ཞག་ནཱ་ཉལ་ད་ཨིན་མས་ཟེར་སླབ་རུང་ཁོ་ག་ཅི་སླབ་ནི་མེད། སཔ་པོརཊ་གནམ་མེད་ས་མེད་སཔ་པོརཊ་ཨིན། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་མེན་ཊ་ལི་ལཱ་འབདཝ་ད་ལུ་སི་ཊེསི་མི་ཐོབ་པས་པ། ཏེ་ད་ང་ནཱ་སྡོད་ངེའི་ཨཔ་འདི་གིས་ཕར་ལྷོདཔ་ད་ལྟ་མ་འཐམ་ཚུགས་འོང་། ད་ལྟ་མ་ཁོ་གིས་ང་ལུ་ཨ་ནི་ཚུན་ཚོད་སྡོད་ནཱ་ཁྱིམ་ནང་མི་བལྟ་ཡ་ལོ་ཨ་ནི་མི་བལྟ་ཡ་ལོ་ཟེར་སླབ་པ་ཅིན་ཚུར་ལས་ཤུ་ཊིང་གི་སི་ཊེསི་ཐོབ། ཁྱིམ་ནང་ལྷོདཔ་ཅིག་ད་རུང་ཁྱིམ་ནང་གི་ཐབས་རྐྱབ་པའི་སྒང་ལས་ཏེ་ཨ་ནི་སི་ཊེསི་འབྱུང་པ། And this is how it creates depression. ཨ་ནི་ཚུ་མས་པ། ཏེ་ཨ་ནི་འདི་ཨ་ནི་སྦེ་སཔ་པོརཊ་ཡོད་ལགས། སཔ་པོརཊ་ཁོང་གིས་ར་ཨ་ནི་བོརོཌ་མའིན་ཌེཌ་དགོ་ལགས། ཨ་ནི་ཨེསི་པེ་ཤ་ལི་ཨེཀ་ཊེསི་ཨེཀ་ཊར་འདི་ཚུ་གི་wives and husbands འདི་ཨ་ནི་བོརོཌ་མའིན་ཌེཌ་ར་དགོ་པས། And there are lots of actors and actresses whose husband and wives are broad-minded. ང་བཅས་རའི་ཨིན་ཌསི་ཊི་ནང་ལེ་ཤ་འདུག། And I appreciate that. ལགས་སོ། གནམ་མེད་ས་མེད་བཀའ་དྲིན་ཆེ། འོ་ད་ང་བཅས་ཆེ་བསྟོད་ཨ་ནི་གནམ་མེད་ས་མེད་སྤྲོ་བ་ཆེ་བསྟོད་བཏང་མི་བར་ན་ར་ཏེ་བར་མཚམས་ཅིག་ལེན་གེ་ཟེར་ཞུ་ནི། Hotel Ogün, one of the finest three-star hotels in Thimphu, located at the edge of the busy town, Olakha. Driven by a sense of kinship and traditional Bhutanese values, Hotel Ogün offers an authentic Bhutanese feel and experience. Recently established in 2019, we set ourselves apart by providing one of the best hospitality services that you rightfully deserve. We have an elevator that links all levels, as well as laundry and baggage storage. Our fully digitized rooms, complete with a balcony each, are guaranteed to meet all your individual requirements at the press of a button. All of the rooms have soundproof windows and internal heating and cooling system to ensure a good night's sleep. You may select between our deluxe and executive premium deluxe rooms. Hotel Ogün is also an excellent choice for official conferences, meetings, and other official events and ceremonies. We provide Chinese, continental, Indian, and Bhutanese cuisines. All dishes are prepared by our chef, a multi-cuisine specialist who is highly skilled and experienced. You will be treated to some of the best foods in the country, where excellence meets taste and quality. We want to make sure that our guests are well entertained throughout your stay with us. We organize dinner, birthday parties, Bhutanese cultural shows, live music with the finest local bands, and much more. Come for the music, stay for the memories. Hotel Ogün. དུས་ཡུན་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ། ཧིང་ལས་ར་ཝིད་ཡུ་སི་གི་སྤྲོ་བ་གི་ལས་རིམ་འདི་ནཱ་བུ་གིས་ག་ཏེ་གཟིགས་ཚུགསཔ་སྨོ་ཟེར་བ་ཅིན་ཡུ་ཊུབ་ནང་ཨོ་རྒྱན་ཆོས་སྒྲོན་ཡུ་སི་ཟེར་ཡོད་ལགས། སབ་སི་ཀ་རའིབ་འབད་དེ་བཀའ་དྲིན་བསྐྱང་གནང་། ཤེར་ཨེནཌ་ལའིཀ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ད་ལྟོ་ང་དང་གཅིག་ཁར་ནཱ་ག་བཞུགས་ཏེ་ཡོད་ཟེར་བ་ཅིན་ཏེ་ཨའུ་ལྷ་མོ་འབྲུག་པ་ཡོད། ཏེ་མོ་དང་གཅིག་ཁར་ལོག་སྟེ་ར་ནཱ་ལས་མར་ད་གསོལ་འདེབས་ལོག་སྟེ་ར་ཕུལ་གེ་ཟེར་ཞུ་ནི་ལགས། ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་སྨོ་ཨའུ་ first modern Bhutanese singer female ནང་ལས་ཨའུ་ཨིན་ཟེར་གོ་ཡི། ཏེ་འདི་གནམ་ལོ་ག་དེམ་ཅིག་ནང་ཨའུ་གི་ཞབས་ཁྲ་ག་ཅི་འཐེན་ཡི་ག། ཨ་ནི་ཅིག་གསུང་གནང་པ་ཅིན། གནམ་ལོ་འདི་ང་བལྟ་བ་ཅིན་1993་དང་4་གི་བར་ན་ང་གིས་ first song འདི་ཨ་ནཱ་ཀམ་པོསི་འབད་ཡི་ཟེར་ཞུ་དོ་ལགས། ཏེ་ང་ཨ་ནི་ རྩོམ་ང་བཅས་ར་དང་ཕུ་གི་གཙང་མོ་ཡོད་པ་ལགས། གཙང་མོ་དང་བློ་བཟང་འདི་ཚུ་གནམ་མེད་ས་མེད་སྤྲོ་བ་ཡོད་པ། ཏེ་ཨ་ནི་ཁར་ང་ར་ལུ་ཀི་ཏབ་ཅིག་ཡོད་པས། ད་ཨ་ནཱ་ཀི་ཏབ་ནང་གཙང་མོ་འདི་ཚུ་པུ་ར་ཏེ་གཉེན་གྱི་གཙང་མོ་དགྲ་གི་གཙང་མོ་ཕམ་ལུ་གུས་ཞབས་ཀྱི་གཙང་མོ་ཨ་ནི་ཚུ་ཀི་ཏབ་ཅིག་ཡོད་པས། ཏེ་ཨ་ནཱ་ལས་ཏེ་དེ་ལས་ང་ར་ཡར་ལཱ་རྫོང་ནང་ལཱ་འབད་སྡོདཔ་ད་ཏེ་ད་ལེཊ་ཚེ་རིང་དཔལ་འབྱོར་ཟེར་སླབ་ཨིན། ཏེ་ཁོ་ན་གཞོན་ལས་ཚེ་ལས་འདས་སོ་ཡི། ཏེ་ཨ་ནཱ་ཁོ་གིས་ང་ལུ་ཝའེ་ཁྱོད་ཨ་ནི་དེ་སྒང་ངེ་གི་1991གི་ཞབས་ཁྲ་ཨ་ནི་བཀྲ་ཤིས་དཔལ་དང་ལྡན་པ་ཟེར་མི་འདི་གནམ་མེད་ས་མེད་ཧིཊ་ཡོད་དོ་ཡོད་པ། མོ་ཌརན་མེན་བཊ་ཨ་ནི་ཨ་སྟག་ཡེ་ཤེས་ཀྱི་ཨ་སྟག་ཡེ་ཤེས་སོ་སོ་ཨིན་ལགས། ཊིའུན་དང་ཚུ་བཀྲ་ཤིས་ཉིན་བྱ་ནང་ལུ་བོད་སྒྲ་ཨིན་ལགས། བོད་སྒྲ། ཕརསཊ་བོད་སྒྲ་རིག་གསར་ཨིན་པས། ཨ་ནི་ང་བལྟ་བ་ཅིན། ཏེ་ཨ་ནཱ་ལུ་ཨ་ནི་ཚེ་རིང་དཔལ་འབྱོར་ཚེ་འདས་ཚེ་རིང་དཔལ་འབྱོར་གྱིས་ང་ལུ་གནས་རི་བོ་ཏཱ་ལའི་གནས་མཆོག་ན། ལྷ་ཚོགས་ཀྱི་རྩ་བ་བླ་མ་བཞུགས། ལྷ་བསམ་པའི་མཆོད་པ་དང་པ་འདི་ངེའི་ཨ་ནི་དྲིན་ཨ་ནི་ཁོ་གིས་ང་ལུ་བརྩམས་པ་ཅིན་ཏེ་ཝའེ་ཁྱོད་ཨ་ནི་གུ་ཞབས་ཁྲ་ཅིག་བཟོ་སྦེ་ཐོན་ད་ཝའེ་ཁྱོད་སྐད་གུ་ཟེར་ཁོ་ང་ལུ་བྱིན་ཏེ། དེ་ལས་ང་ཨ་ནི་བལྟ་སྦེ་ཝའེ་ཨ་ནི་ཚིག་གནམ་མེད་ས་མེད་ལེགས་པས་ཟེར་སླབ་སྦེ། དེ་ལས་ཨ་ནི་གི་འོག་ལས་ཀྱི་ཚིག་འདི་ཚུ་པུ་ར་ང་ར་གིས་ཐུབ་ཐུབ་ཨིན། དེ་ལས་ཆུ་དང་ཉ་མོ་ལོ་ཨ་ནི་ཚུ་ཏེ་ཕརསཊ་མོ་ཌརན་བྷུ་ཊ་ནིསི་ཏེ་ཨ་ནཱ་ཨིན་ཟེར་ཞུ་དོ། དེ་འབདཝ་ད་ཊིའུན་འདི་རུང་ང་བཅས་ར་མི་འདི་ཕྲང་ཞུ་དགོ། དེ་སྒང་ལུ་རང་ཡང་དཔེ་ལྟ་ས་ཅིག་མེད་པ་ཅིན་ག་ཅི་འབད་མི་ཚུགས་ལགས། སློབ་དཔོན་མེད་པ་ཅིན་སློབ་ཕྲུག་ག་ལས་འོང་ནི་སྨོ། ཏེ་ཞབས་ཁྲ་ངེ་གི་སྐབས་ལུ་ཏེ་ཨའུ་ཤེས་རབ་ལྷུན་གྲུབ་དང་ཨའུ་བཀྲ་ཤིས་རྒྱལ་མཚན་ཨའུ་རྒྱ་མཚོ་ལོ་ཨ་ནི་ཚུ་གི་ཕེན་ཨིན། ང་ཁོང་གི་ཞབས་ཁྲ་ཨ་ནི་སྦེ་མོ་ཌརན་ཞབས་ཁྲ་འཐེནམ་ད་ང་གནམ་མེད་ས་མེད་སྤྲོ་བ་ཐོན་ཏེ་ང་ཡང་ཨ་ནི་སྦེ་བཟོ་ནི་གི་རེ་བ་ཅིག་སྐྱེས་སྦེ་ཏེ་ཨིནསི་པི་རེ་ཤཱན་ཁོང་ལས་ཐོབ་ཅི་ཟེར་ཞུ་དོ། ཏེ་ཨ་ནཱ་ལུ་ཞབས་ཁྲ་ཨ་ནི་འགོ་དང་པ་བརྩམས་སྦེ་ཏེ་ཨ་ནི་སྦེ་འཐེན་ཡི། ཏེ་ཞབས་ཁྲ་འདི་བརྩམས་མ་ཏེ་དེ་སྒང་འདི་ང་བཅས་གདངས་འདི་རོགས་ལས་ཨ་ཙི་ཙི་འབག་འོང་ར་འོང་དགོ་པས། ག་ཅི་སྨོ་རང་ཡང་མཁས་པ་འགྱོ་ནི་གི་དོན་ལུ་རོགས་ཀྱི་དཔེ་ཅིག་བལྟ་དགོ་ཏེ་སྨོ། ཏེ་ཨ་ནི་དཔེ་འདི་ཏེ་ང་ཨ་ནི་ངེ་གི་གནས་རི་བོ་ཏཱ་ལའི་གི་གདངས་འདི་རོགས་ཀེ་སེཊ་ཅིག་དོ་རུང་དྲག་ཤོས་ཅིག་གི་ཨ་ནི་ཀེ་སེཊ་ནང་ང་བཅས་འབྲུག་པའི་གདངས་བཟོ་བ་ཅིན་ཧེ་ནི་མས་ཟེར་ཅིག་ཨིན་པས། ཏེ་དེ་ལས་ང་ཨ་ནི་ཚུ་གཅིག་ཁར་ཐུབ་ཐུབ་ཨིན་ཟེར་ཞུ་དོ་ལགས། ཕརསཊ་ཨ་ནི་མོ་ཌརན་བྷུ་ཊ་ནིསི་སོང་འདི་ཨ་ནི་ཨིན་པས་སྨོ། ཨ་ནི་ལགས། གནས་རི་བོ་ཏཱ་ལའི། འོ་ཆུང་ཀུ་ཅིག་འཐེན་གནང་མས། ཕིའུ་ལའིནསི་གི་འདུག་པ། གནས་རི་བོ་ཏཱ་ལའི་གནས་མཆོག་ན། ལྷ་ཚོགས་ཀྱི་རྩ་བ་བླ་མ་བཞུགས། ལྷ་བསམ་པའི་མཆོད་པ་དང་པ་འདི། ང་བཅས་འཁོར་བའི་སྡུག་བསྔལ་སེལ་གནང་བཞུགས། Thank you. གནམ་མེད་ས་མེད་ཧེམ་སྦེ་དགའ་ཏོག་ཏོ་འདུག། ང་གིས་གོ་ཡི་ཨའུ་ཞབས་ཁྲ་འདི་ད་ཨའུ་གིས་བསམ་སེ་མ་ཤེས་པས། ད་ཨ་ནི་མས་ཏེ་ཨའུ་ཟེར་ཧིང་ཏོང་ཏོ་འདུག། བཀའ་དྲིན་ཆེ། ཏེ་ཨའུ་འདི་སྒང་ཨའུ་རེ་ཀོར་ཌིང་འབདཝ་ད་གནམ་མེད་ས་མེད་ལཱ་ཁག་ཡོད་ཟེར་གོ་ཡི། ཨ་ནི་སྒང་འདི་འདི་རྩ་བའི་ཞབས་ཁྲ་རེ་ཀོར་ཌིང་ཅིག་རྐྱབ་ཚུགས་ཚུགས་འདི་ང་བཅས་ཡོདཔ་ཅིག་ཧ་ལམ་ཉིནམ་གཅིག་འདི་ཧཱཕ་ད་ཌེ་ཉིནམ་གཅིག་མེན་པ་ཅིན་ཧཱཕ་ད་ཌེ་འགོར། ག་ཅི་སྨོ་ཟེར་བ་ཅིན་དེ་ནང་ལུ་གི་ཊར་དཀྲོལ་མི་ཅིག་ཡོད་སྨོ་ཤིག། དེ་ལས་ཀི་བོཌ་དཀྲོལ་མི་ཅིག་ཡོད། དེ་ལས་ང་བཅས་ར་གི་འབྲུག་པའི་གི་སྙན་ཆ་སྒྲ་སྙན་གླུམ་ཨ་ནི་ཚུ་དཀྲོལ་མི་ཡོད་སྨོ་ཤིག། དེ་ལས་ཌྲམ་དཀྲོལ་མི་ཅིག་ཡོད་སྨོ་ཤིག། ཨ་ནི་འབདཝ་ད་ལུ་ང་བཅས་ཡར་བི་བི་ཨེསི་ནང་ལུ་ཌྲམ་དཀྲོལ་མི་འདི་ཨ་ཕི་གི་ཧུ་ཅིག་ནང་འདི་ཁོ་གི་སའུནཌ་འདི་པྲོ་ཊེཀཊ་འབད་ནི་གི་དོན་ལུ་ཁ་ཤ་ཨ་ཙི་ཨ་ནི་སྦེ་ཁ་ཤ་ཅིག་གིས་ཁོ་ཨ་ཕི་གི་ཧུ་ནང་བཙུགས། དོ་རུང་ཨ་ནཱ་ལུ་ཁ་ཤ་ཨ་ནི་སྦེ་བཱར་བཟུམ་ཅིག་འདུག། ཨ་ནཱ་གི་ཊ་རིསཊ་བཙུགས། དེ་ལས་ཨ་ནི་སྦེ་སིང་གར་འདི་སྦུག་ལུ་སྦེ། དེ་ལས་ཏེ་དཀོན་མཆོག་ལུ་གསོལཝ་བཏབ་དགོ། ཏེ་ཡ་ད་ཞབས་ཁྲ་འདི་མཇུག་བསྡུ་བསྡུ་ག་ཡི་གིས་མིས་ཊེཀ་འགྱོ་མ་བཅུག་ཟེར་ཏེ་ཞབས་ཁྲ་སྦེ་རྩ་སྦེ་འཐེནམ་འགྱོཝ་ཅིག་ཕར་གི་ཊར་ནང་ལས་ཀྲེང་ཀེ་ལེང་ཟེར་ཅིག་དོ་རུང་མགུ་ཏོ་གུ་ལས་འཐེན། ནཱ་དོ་རུང་ང་འགོ་བཙུགས། དོ་རུང་ནཱ་ཀི་བོཌ་ནང་ལས་ཀྲེང་ཟེར་ཅིག་དོ་རུང་ལོག་འཐེན་དགོ། ཏེ་ང་གིས་ཊའི་མིང་ཆུང་ཀུ་ཅིག་མིས་བཅུག་ཅིག་དོ་རུང་ལོག་འཐེན་དགོ། ཏེ་ཨ་ནི་གནམ་མེད་ས་མེད་ལཱ་ཁག་རྐྱབ་ཨིན་ལགས། ཨ་ནི་ཞབས་ཁྲ་ཅིག་ཚུགས་ཚུགས་ཚུགས་ཏེ་འུ་ར་སྡུག་པས་ལགས། ཏེ་ཨ་ནི་ད་ད་རིས་ནངས་པ་གི་ལའིཕ་ནང་ལུ་ཌི་ཇི་ཊལ་ཞབས་ཁྲ་འཐེན་ཀཊ་པེསཊ་ག་དེམ་ཅིག་ཨི་ཟི་འདུག་སྨོ། ང་བཅས་ཀྱི་སྐབས་ལུ་ཨ་ནི་མིན་འདུག། ཏེ་ང་བཅས་གཞོནམ་སྦེ་སྡོདཔ་ད་ཨ་ནི་བཟུམ་ཡོད་པ་ཅིན་ཏེ་མིང་གཏམ་ཨོ་ཏོག་ཏོ་ཅིག་ཐོབ་ནི་གི་རེ་བ་ཡང་འདུག། ཏེ་འཇམ་མེད་པ་ཏེ་ད་ཨ་ནི་བཟུམ་སྦེ་འཐེནམ་ད་སྨོ། ལའིབ་འཐེན་པ་ཅིན་ཏེ་ལཱ་ཁག་འདུག། དེ་སྒང་གནམ་མེད་ས་མེད་ལཱ་ཁག་འདུག་སྨོ། སི་ཊུ་ཌིའོ་རི་ཀོར་ཌིང་འདི་ད་འདི་འཇམ་ར་འཇམ་མེད་པ་ཏེ། ཏེ་ལའིབ་སྦེ་པར་ཕོརམ་འབད་དགོ་པ་ཅིན་ཏེ་དཀའ་ངལ་འདི་ཨ་ནཱ་འདུག། ག་ཅི་སྨོ་ག་ར་ཀྲིག་ཀྲི་ཤེས་དགོ་སྨོ། ཨིན་པས་སྨོ། ཏེ་ད་སི་ཊུ་ཌིའོ་ནང་འདི་ད་ག་མ་བཏུབ་མི་འདི་ཕར་ལས་ཏོག་ཅིག་ར་ཚུར་མཐུད་སྦེ་ཏེ་ག་དེམ་ཅིག་ལཱ་ཁག་འདུག། འདི་སྦེ་ཤེས་རུང་ཨའུ་བུ་གིས་འདི་ག་གནམ་མེད་ས་མེད་སྨོ། ཀྱེ་གནམ་མེད་ས་མེད་ཧིང་ཏོང་ཏོ་ད་ལྟོ་ཡང་ཨ་ནི་སྦེ་ར་འདུག། དེ་མ་ཚད་ང་བཅས་ཏེ་ཨའུ་གི་ཕེན་སྦེ་མཛད་ཡི། དེ་ག་འདི་ལོག་ཌའུན་ནང་ལུ་ཕར་ལྷོད་སྦེ་ཏེ་ལགས། འདི་ག་ཆུང་ཀུ་ཅིག་སྦེ་འདི་ག་ནཱ་བུ་གིས་ཕར་ཤོ་སྟོན་འོང་པ་ཏེ་སྨོ། ཨིན་ཨ་ད་ར་མི་གནམ་མེད་ས་མེད་སྤུན་འདི་ཨ་ཊའིམ་ལུ་ཅིག་ང་ཨིན་མ་ལས་ཨ་ནི་ད་འདི། ད་རེས་ང་ཁྱོད་ཕེན་མས་ཏེ་ད། ག་ཏེ་སོ་འདི། Thank you. པད་མ་ཨའུ། ད་ཨ་ནི་ག་ཅི་སྨོ་ད་ཞབས་ཁྲ་གི་སྐོར་ལས་བློ་ཐོནམ་ད་ཧེ་མ་གི་ཞབས་ཁྲ་འདི་ཚུ་རུང་གནམ་མེད་ས་མེད་ལ་ལུ་ཅིག་སྨོ་ཨའུ་གདངས་གནམ་མེད་ས་མེད་ལེགས་ཤོམ་ཚིག་གནམ་མེད་ས་མེད་ལེགས་ཤོམ་འདུག་པ་ཏེ། ཏེ་ད་ནངས་པ་ད་ང་བཅས་ར་གི་ད་ང་བཅས་བཟུམ་གྱི་ཏེ་དོ་རུང་ཨཔ་ཀ་མིང་ང་བཅས་ར་གི་ཨ་ནི་སིང་གར་ལེ་ཤ་འདུག་པ་ཨའུ། ད་ཨ་ནི་འདི་ཚུ་གིས་ཀོ་པི་རའིཊ་མེད་པར་སྨོ། ད་ཀོ་པི་རའིཊ་ཟེར་སླབ་རུང་ད་ཀོ་པི་རའིཊ་འདི་ག་དེ་སྦེ་ཡོད་ག་མ་ཤེས། ཧེ་མ་གི་ཞབས་ཁྲ་ཚུ་ཨིན་དེ་འབད་ཅི་རུང་ཧེ་མ་ལས་ལེགས་ཤོམ་སྦེ་བརྩམས་བཞག་མི་འདི་ཚུ་ཨ་ཙི་རེ་མེདཔ་དང་ནཱ་ལས་རྣ་བར་མ་ལེན་པར་ཨ་ནི་བཟུམ་ལེ་ཤ་ཅིག་ར་མར་ཀེཊ་ནང་ལས་ཕར་སྨོ་ཤིག་ལགས། ཁོང་གིས་བཙོང་ཀ་རོ་ཀེ་ནང་ལས་ཕར་ག་ཏེ་འགྱོ་རུང་ཁོང་གིས་ཨ་ནི་སྦེ་གདངས་ར་སོང་བཏང་མས་པ་ཨའུ། ད་ཨ་ནི་སྦེ་ད་ག་དེ་སྦེ་ཨའུ་བུ་ལུ་ད་ག་ཅི་སྨོ་ཀོན་སཱལཊ་འབད་དོ་ག་ཡང་པར་མི་ཤཱན་ཅིག་ལེན་དོ་ག་ཨའུ་ག་དེ་སྦེ་མས། ཨ་ནི་སྐོར་ལས་ཐུང་ཀུ་ཅིག། སོ་ཕར་ང་ར་གིས་ཤེས་ཏེ་གིས་ངེ་གི་ཞབས་ཁྲ་འདི་ཀ་བར་འདི་ལེ་ཤ་གིས་འབད་ནུག། ང་གི་ཞབས་ཁྲ་མ་པ་རོགས་བཟུམ་སྦེ་ལེ་ཤ་འདི་འཐེན་མ་འཐེན་ལགས། ཏེ་ང་ར་གིས་འཐེན་མི་འདི་ཚུ་འདི་ག་ར་ཀ་བར་འབད་དེ་གིས་ར་འདུག། དེ་འབདཝ་ད་ག་གིས་ང་ལུ་ཀོལ་འབད་འབད་འབད་ད་ཨ་ནི་སྦེ་མེ་ཌམ་གི་ཞབས་ཁྲ་འདི་ང་དགའ་ཨ་ནི་སྦེ་འཐེན་དོ་ཟེར་འདི་ང་ལུ་ག་གིས་མ་སླབ་ལགས། ཏེ་མ་སླབ་སྟེ་འབད་རུང་ཡང་ང་I'm happy because རང་གི་ཞབས་ཁྲ་འདི་ཧན་ཏོང་ཏོ་རང་གིས་འཐེན་མ་ཤེས་ཏེ་འབད་རུང་གདངས་ཅིག་ཧན་ཏོང་ཏོ་ཡོད་པ་ལས་བརྟེན་རུང་ཨ་ལུ་ཚུ་གིས་དགའཝ་མས་སྨོ། ན་གཞོན་འདི་ཚུ་གིས། ཏེ་ང་I'm happy ལགས། ང་གནམ་མེད་ས་མེད་I feel happy. དེ་འབདཝ་ད་ལུ་ཨ་ནི་there are few songs ཨ་ནི་ཁོང་གིས་ཨ་ནི་ཊིའུན་ཨོལ་ཊར་སྦེ་ཨ་ནི་གདངས་ཨ་ཙི་སོ་སོ་སྦེ་འཐེན། ཨ་ནི་འབདཝ་ད་མི་གི་ཀོན་སེཔཊ་འདི་རོང་ང་འགྱོ་ནི་གི་ཉེན་ཁ་འདུག་པ་ལགས། སཔ་པོསི་ངེ་གི་ཨ་ནི་ལྟ་ན་མིག་གིས་མ་མཐོང་གི་གདངས་འདི་གདངས་མར་མཇུག་ལས་མར་ཅིག་ཀམ་པི་ལིཊ་ལི་ཌིཕ་རེནཊ་སྦེ་འཐེན་དེས་པ། སིང་གར་ག་གིས་འཐེན་ག་ང་མི་ཤེས། བཊ་ད་ཅི་ཨ་ནི་རི་ཡ་ལི་ཊི་ཤོ་ནང་ལུ་ཁོང་གིས་འཐེནམ་ད་ལུ་ཏེ་ང་གིས་ཀོ་རེཀ་ཤཱན་རྐྱབ་ཅི་ཨིན་ལགས། ཨ་ནི་སྦེ་མེན། ཨ་ནི་གདངས་འདི་ཨ་ནི་སྦེ་ཨིན་ཟེར། ཏེ་མོ་གིས་སིང་གར་ང་ཨིན་མེན་མི་ཤེས་པས་དོ་རུང་། ང་གིས་ར་ད་རུང་ཡང་ཨ་ནི་སྦེ་ཨིན་པས་ལགས། ཨ་ནི་ད་རུང་ཧེ་མ་ལས་སྨོ་so much effort ཨའུ། དང་པ་ལས་ར་སྨོ་རོགས་ཞབས་ཁྲ་གནམ་མེད་ས་མེད་ཡོངས་གྲགས་ཐོན་ཏེ་ལེགས་ཤོམ་ལེགས་ཤོམ་འདི་ཚུ་ག་ར་ལ་ལུ་ཅིག་གིས་མེདཔ་ད་ཨ་ནི་སྦེ་མས་པ་ཨའུ། ཏེ་ཨ་ནི་སྦེ་ད་ཏེ་ནཱ་བུ་ལས་པར་མི་ཤཱན་ཐོབ་སྟེ་ར་བཟོ་དོ་ག་ག་དེ་སྦེ་ཨིན་ན་ཟེར་མནོ་སྟེ་ད་ཨའུ་ལུ་དྲི་བཏང་མི་འདི་ཨ་ནི་མས་པ། ད་ཨའུ་ནཱ་གིས་ཕིལམ་ཨིན་ཌསི་ཊི་ནང་འོང་ཞིནམ་ལས་ཞབས་ཁྲ་པླེ་བེཀ་སིང་གར་ཡང་འབད་ནུག། ནཱ་ལས་ཏེ་གློག་བརྙན་ཡང་ལེ་ཤ་ར་བཟོ་ཡི་ཟེར་གོ་ཡི། ཏེ་ཨ་ནི་སྦེ་གློག་བརྙན་ག་དེམ་ཅིག་བཟོ་ཡི་ག། ལགས། པྲོ་ཌག་ཤཱན་ཨའུ་གིས་ར་སྦེ་ལགས། ཧ་ལམ་བཟོ་ཡི་ཟེར་གོ་ཡི། ད་ཨ་ནི་པླེ་བེཀ་སིང་གར་གྱི་ཐད་ཁར་ལྷོདཔ་ད་ལུ་ཨ་ནི་ད་ང་ར་ཏན་ཏན་ཅིག་འདི་མེད། ཌའི་རེཀ་ཊར་ཚེ་རིང་དབང་རྒྱལ་གྱི་རེ་བ་ཟེར་མི་གི་པིག་ཅར་ཅིག་བཟོ་སྦེ་གངས་དཀར་ཁ་བ་ཏེ་དེ་ཞབས་ཁྲ་འདི་ང་ར་གིས་བརྩམས་བརྩམསཔ་མས། ཨོ་རྒྱན་དགྲ་འདུལ་གྱིས་བརྩམས་སྦེ་ཏེ་མར་ནོར་གླིང་ཨོ་རྒྱན་ཨའུ་ནོར་གླིང་ཨོ་རྒྱན་གྱིས་ང་འཐེན་བཅུག་པ། ཏེ་ཨ་ནི་ལོག་ཤུལ་ལས་ཌའི་རེཀ་ཊར་ཚེ་རིང་དབང་རྒྱལ་གྱིས་ཁོ་གི་ཨ་ནི་རེ་བ་གི་མུ་བི་ནང་བཙུགས་དགོ་པས་ཟེར། ཏེ་ཨ་ནི་ཁར་བཙུགས་ཅི། ཏེ་པྲོ་ཌིའུ་སར་དང་ཨེཀ་ཊར་འདི་ཨེཀ་ཊར་སྦེ་ཁོ་གིས་འབད་སྐལ་བཟང་དཔལ་སྦྱིན་མས། ཏེ་ཨ་ནི་ང་གིས་ཕརསཊ་ངེ་གི་སོང་ང་ནང་འཐེན་ཡི་ལགས། ཨ་ནི་ པླེ་བེཀ་སིང་གར་སྦེ། ཨ་ནི་ཟླཝ་བུ་ཚུ་ནང་འདི་ང་རའི་གི་ཨ་ནི་ཊེ་ཌི་ཤ་ནཱལ་སོང་ཅིག་འཐེན་ཡི་ལགས། བཊ་མོ་ཌརན་ནང་ཕརསཊ་ར་ཨ་ནི་འཐེན་ཡི་ལགས་ང་གིས། ཏེ་ང་བཅས་ཞབས་ཁྲ་འཐེན་ཞབས་ཁྲ་ལེ་ཤ་ར་བརྩམས་སྦེ་དེ་སྒང་འདི་ཀེ་སེཊ་སྦེ་བཙོང་ནི་ཡོད་སྨོ་ཤིག་ལགས། ནིའུ་ཝེབསི་ཚུ་བཙོང་དེ་ལས་ལེ་ཤ་བཙོང་ཡི་ལགས་ཨལ་བམ་འདི་ཚུ། ཏེ་the most popular was New Waves. ཏེ་ནིའུ་ཝེབསི་འདི་ཨ་ནི་སྒང་ཨ་ནི་གི་སྐབས་ལུ་ཡོདཔ་ཅིག་5000 ཀོ་པིས་བཙོང་ཚུགསཔ་ད་ཏེ་གནམ་མེད་ས་མེད་ཧའི་ཨིན་མས་པ། ཏེ་ང་ཧཱརཌ་ལི་1000 ཀོ་པི་བཙོང་མི་ཚུགས་པ་ཨ་ནི་སྒང་། ཏེ་ངེ་གི་ཨ་ནི་སྒང་5000 པ་ལཱསི་བཙོང་ཡི་ལགས། ཏེ་པུ་ར་མོ་རུ་མ་དཔེ་ཁང་གིས་བཙོང་ཅི་ཨིན་ལགས། ཁོ་གིས་ང་ལུ་སླབ་ནི་ཉིནམ་གཅིག་ནང་ལུ་ཁོ་གིས་40 50 ཀེ་སེཊ་བཙོང་ཚུགས་པས་ཟེར། ཏེ་ཨ་ནི་བཙོང་ཡི་ལགས། ཏེ་དེ་ལས་ཨ་ནཱ་ལས་དེ་ལས་མུ་བི་འདི་ང་གིས་སྲུང་བྲི་ནི་ཅིག་འགོ་བཙུགས་ཡི་ལགས། ད་ང་སྲུང་ཅིག་བྲི་ལྟ་དགོ་འདྲས་ཟེར། རོགས་ག་ར་འབདཝ་མས་ཟེར་འབད་ལྟ་དགོ་པས་ཟེར། ཏེ་སི་ཀི་རིཔ་འབདན་ང་བྲི་མི་ཤེས་པས་སྨོ། ཏེ་དེ་ལས་སྲུང་སྦེ་བྲི་གེ་ཟེར་སླབ་སྦེ་སྦེ་2007 ལས་འགོ་བཙུགས་ཡི་ལགས། ང་སྲུང་བྲི་ནི་ཅིག་ང་རའི་གི་ཨ་ནི་ཕིལམ་གསལ་སྒྲོན་གྱི་སྲུང་འདི། ཏེ་སྲུང་འདི་ག་ར་ང་ར་གིས་བྲི་ཡི། གསལ་སྒྲོན་གྱི་སྲུང་འདི། ཨོ་སྲུང་ང་ར་གིས་བྲི། ཏེ་ང་སི་ཀི་རིཔ་ཊིང་འདི་ང་ལུ་ཨའི་ཌི་ཡ་མེད། ཏེ་དོ་རུང་ལྟ་མ་ག་ར་མེདཔ་བཏང་ད་པ་ཅིན་ཟེར་མནོ་ང་ར་གིས་སྲུང་འདི་ར་བྲིས་སྦེ། སི་ཊོ་རི་འདི་ཏེ་དེ་ལས་ཨ་ནི་དགྲ་ཤ་པའི་སྐོར་ལུ་སྤྲོད། ཁོ་གིས་སི་ཀི་རིཔ་ཊིང་འབད་དེ་ཌའི་རེཀ་ཊར་ཚེ་རིང་དབང་རྒྱལ་སྦེ། ཏེ་ཨ་ནཱ་ཞབས་ཁྲ་ཡང་ག་ར་ང་ར་གིས་བརྩམས། ཏེ་ཅིག་ཞབས་ཁྲ་ཅིག་ང་རའི་གི་བུ་སྦོམ་ཤོས་འདི་དེ་སྒང་ཁོ་ཡང་ཀི་ལཱསི་12 ལྟ་ཚར་སྦེ་སྦེ་ཁོ་གི་ཊར་ཅིག་ར་དཀྲོག་སྟེ་འོང་། ཏེ་ཨ་ནི་མེ་ཏོག་གི་སྦུག་ལུ་ལེགས་པས་ཟེར་མི་འདི་ཁོ་བརྩམས་བརྩམསམ་ཨིན། ཏེ་དེ་ལས་ཨ་ནཱ་rest of the songs པུ་ར་ང་ར་གིས་ཀམ་པོསི་འབད་ཡི་ལགས། ཞབས་ཁྲ་ཅིག་འདི་སེཊ་ནང་བཟོ་ཡི་ལོ་མེན་ན། ཨ་ནི་ཕིལམ་ག་ཅི་ནང་ཨིན་ན་མུ་བི་ག་ཅི་ནང་ཨིན་ན། ཨ་ནི་གསལ་སྒྲོན་ནང་ཨིན་ལགས། གསལ་སྒྲོན་ནང་ར་ཨིན་ན། ཨོ་ལགས། གསལ་སྒྲོན་ནང་ང་བཅས་ནཱ་ལས་ཐིམ་སོང་བཟོ་འབག་སྦེ་སྦེ་ཕར་སྤུ་ན་ཁ་འགྱོ་ཤུ་ཊིང་ཁོང་དྲོ་པ་ཤུ་ཊིང་རྐྱབ་དོ། ཏེ་ང་ཇ་བཟོ་ག་ཅི་གུ་ཅི་བཟོ་སྦེ་སྦེ་སྡོད་སྦེ་སྦེ་ཨ་ལུ་ཅིག་འོང་སྟེ་ཀྲུ་ཨ་ལུ་ཅིག་ཌའི་རེཀ་ཊར་ཚེ་རིང་དབང་རྒྱལ་གྱི་ཨ་ཞིམ་ཤོར་ལོ་ལོ། ཏེ་ང་ཕར་འགྱོ་ས་སྦེ་ ཁྱོད་ཀྱི་ཨ་ནི་ཐིམ་སོང་འདི་མི་བཏུབ་པས། ད་ཁྱོད་ར་ར་ཨ་ནཱ་སྡོད་སྦེ་བཟོ་ལོ། ཏེ་ང་གནམ་མེད་ས་མེད་འདྲོག་ཅི། ཏེ་ད་ག་དེ་སྦེ་བཟོ་ཚུགས་ག་བླ་མ། ད་སི་པོཊ་ནང་སྡོད་སྦེ་ཏེ་ག་དེ་སྦེ་བཟོ་ནི་སྨོ་ང་གིས། ཏེ་བླ་མ་སྨོན་ལམ་བཏབ་ཅི། ཏེ་ད་ཝེ་ད་ངེའི་ཕི་ལིམ་འདི་ཧིཊ་ཅིག་འགྱོ་ནི་ཨིན་པ་ཅིན་ད་ཞབས་ཁྲ་འདི་ཨོན་ދ་སི་པོཊ་འཐེན་བཅུག་ཟེར་སྨོན་ལམ་བཏབ་སྟེ་སྦེ་ཁོང་ཤུ་ཊིང་རྐྱབ་སྟེ་སྐད་གྲགས་ཅན་ཅིག་ཨ་ནི་ཀི་ཊི་གི་པར་ཨེག་ཊེས་འདི་གི་པར་ཅིག་བྲིས་སྦེ་སྡོད་ནི་བོ། ཏེ་ང་ཨ་ནཱ་སྡོད་སྦེ་ཏེ་དེ་ལས་བརྩམས་ཅི་ཏེ་ང་། དེ་ལས་ཨ་ནཱ་ཚིག་འདི་ཚུ་ཡང་པུ་ར་རག་རོག་དང་རྩམ་ཨ་ནི་སྦེ་འབད་སྦེ་དེ་ལས་གདངས་ཅིག་བཟོ་སྦེ་ཏེ་ཌའི་རེག་ཊར་ད་ང་ཅིག་བཟོ་བཞག་ཡི། ཁྱོད་གདོང་ཁར་འཐེན་ག་ཟེར་སླབ་སྦེ་གིས་འཐེན་ལོ། ཏེ་དེ་ལས་ང་འཐེན་སྦེ་ཏེ་ང་མགུ་ཏོ་ཅིག་ལས་མ་བཟོ་ཚིག་ཌའི་རེག་ཊར་ཚེ་རིང་དབང་གིས་མགུ་ཏོ་ཅིག་ར་ཨིན། ཏེ་འཐེན་སྦེ་བྱིན་བྱིན་ང་ཨོ་ཨ་ནི་བཏུབ་པས། ད་ལྟོ་ར་ད་འབདན་ཁྱོད་ཨ་ནི་ཀམ་པི་ལིཊ་འབད་སྦེ་ཏེ་འཕྲོ་ལས་ཁྱོད་ར་ཨ་ནི་ཐིམ་སོང་འདི་ཨ་ནི་བཟོ་ཟེར་སླབ་སྦེ་ཏེ་ཨ་ནི་བཟོ་ཡི་ལགས། ཞབས་ཁྲ་ནི་ཟེར་ལེགས་ཤོམ་མས་ཟེར་སྨོ། ཞབས་ཁྲ་ཚུ་ག་ར་ཧིཊ་ཡོད་ལགས། ཞབས་ཁྲ་ཧིཊ་ཡོད། ངེའི་ཞབས་ཁྲའི་མིང་འདི་ར་ག་ཅི་ཟེར་འདུག་ཟེར། ངེའི་སེམས། ངེའི་སེམས་ཀྱི། ངེའི་སེམས་ཀྱི་བུ་ཅིག་དང་ང་གིས་ནི་ཟེར་ག་ནི་འདི་ཨིན་པས། འོ་ཨ་ནི་རུང་ད་ནངས་པ་ལཱ་འདི་ཚུ་ག་ར་སྨོ་ལཱ་ཨ་ཙི་པ་ཝར་ཕུལ་ཡོད་མི་དེ་ནང་ལས་ལཱ་ཁ་ཤོར་ཡོད་མི་ཨ་ནི་འདི་ཚུ་ག་ར་ཕོ་སྐྱེས་ཀྱིས་འབདཝ་མས་པ་ཏེ་སྨོ། དེ་འབདཝ་ད་ད་ང་བཅས་ཨམ་སྲུ་གིས་འབད་ཚུགས་པས་ཟེར་མི་ཅིག་ཏེ་ཨོ་གིས་སྦེ་དཔེ་སྟོན་བཞག་ནུག་པ། ཏེ་ག་ཅི་སླབ་ཅིན་ད་མི་སི་ཊོ་རི་འདི་ཨོ་གིས་ད་ལས་བྷུ་ཊཱན་ནང་ཞབས་ཁྲ་ཧེ་མ་མོ་ཌརན་གྱི་ཞབས་ཁྲ་འབག་འོང་མས། ཨོ་ཁྱོད་ར་མས། ཅིག་ཏེ་ཨོ་ཁྱོད་ར་མས་སྨོ་ཤིག། ཏེ་དེ་བཟུམ་སྦེ་ཕིལམ་པྲོ་ཌག་ཤཱན་ཡང་འབད་ནུག། ནཱ་ལས་སག་སེསི་ཕུལ་མེ་རེཇ་འདུག། ཨ་ལུ་ཡང་ག་ར་ཕུན་སུམ་ཚོགས་ཏོག་ཏོ་སྦེ་འདུག། ཏེ་ལའིཕ་ནང་གནམ་མེད་ས་མེད་ལེགས་ཤོམ་མས་ཟེར་འདུག་པ། ཏེ་ཨ་ནི་འབདཝ་ད་ང་བཅས་ཨམ་སྲུ་འདི་ཚུ་ལུ་འདི་གནམ་མེད་ས་མེད་ཨ་ནི་ཨོ་གི་སི་ཊོ་རི་འདི་ཉན་དགོཔ་འདི་ཁག་ཆེ་ཟེར་མནོཝ་མས། ག་ཅི་སླབ་ཅིན་ཨིནསི་པི་རེ་ཤཱན་ཌོ་འབད་མས་པ་ཨོ་ལས། ཨ་ནི་འབད་ནི་གིས་ཨོ། ཏེ་ད་ཨོ་ཧེ་མ་ཁྱོད་ར་གློག་བརྙན་ནང་ལུ་བཅའ་མར་གཏོགས་ཨ་ནི་སྦེ་འབདཝ་ད་ད་ཁྱོད་རའི་ཧས་བེནཌ་གི་ཁ་ཐུག་ལས་འདི་གནམ་མེད་ས་མེད་རྒྱབ་སྐྱོར་འདུག་པ་ཏེ་སྨོ། དེ་འབདཝ་ད་ཁྱོད་ར་གི་ཀོ་ལིགསི་ཆ་རོགས་ཀྱི་བར་ན་ག་དེ་སྦེ་ཡོད་ག། ཕྲང་སླབ་པ་ཅིན་ཨ་ནི་ནང་ང་བཅས་ཀོལཌ་ཝར་ལོ་ཨ་ནི་གཅིག་གཅིག་ལུ་མ་དགའཝ་ལོ་ཨ་ནི་འདི་ང་བཅས་མནོ་ས་ར་མིན་ནུག། ང་བཅས་ར་འདི་ག་ར་གུ་རུབ་སྦེ་སྡོད་ཧོལ་ནའིཊ་མར་ཨོ་རྒྱན་གྱི་སི་ཊུ་ཌིའོ་མར་འོག་ཐོག་ནོར་གླིང་གི་སི་ཊུ་ཌིའོ་ནང་འཛུལ་རེ་ཀོར་ཌིང་རྐྱབ། རེ་ཀོར་ཌིང་མི་གཅིག་གི་ཨིན་པ་ཅིན་ང་བཅས་ར་ག་ར་འགྱོ། དེ་ལས་ཁོང་ཁོ་གི་རེ་ཀོར་ཌིང་འདི་རྐྱབ། དེ་ལས་ང་བཅས་ཀྱི་ཆུང་ཀུ་ཆུང་ཀུ་ཡོད་པ་ཅིན་འདི་རྐྱབ། ང་བཅས་ཨ་རྟག་ར་འཛོམས་ཏེ་འོང་སྟེ་བཟའ་འཐུང་དེ་ལས་ཨོ་རྒྱན་གྱི་རོགས་བཞེས་སྒོ་ཟ་ནི་འདི་ཚུ་ག་ཅི་ཟ་རུང་ཕི་རི། དེ་ལས་ཧོལ་ནའིཊ་ང་བཅས་ཨ་ནི་ཁར་ང་བཅས་ཨ་ནི་སྦེ་སྡོད་མི་འདི་ཚེ་བརྟན་མས། རིན་ཆེན་རྣམ་རྒྱལ། འཇིགས་མེད་དངོས་གྲུབ། དེ་ལས་བདེ་ཆེན་པདྨ། ཚེ་རིང་སྒྲོལ་དཀར། ཨོ་བཀྲ་ཤིས་རྒྱལ་མཚན། དངོས་གྲུབ་རྡོ་རྗེ། ང་བཅས་ཨ་ནེམ་ཅིག་ཏེ་ཨ་རྟག་ར་གཅིག་ཁར་སྡོད་འོང་ཨ་ནི་སྦེ་ར། ཨ་ནི་ང་གོ་ཡི་ཟེར་ཨོ་ཧེ་མ་ཨོ་བུ་གི་སྐབས་ནང་གནམ་མེད་ས་མེད་འཆམ་ཏོག་ཏོ་སྡོད་པས་ཟེར། ཀོ་ཨོ་པ་རེ་ཊིབ། ག་ཏེ་འགྱོ་རུང་གཅིག་ཁར་ཨ་ནི་སྦེ། ང་བཅས་ད་ནངས་པའི་དུས་ནང་འདི་ཨ་བཟུམ་ཕེརེནཌ་ཤིཔ་ཐོབ་ནི་གི་ནང་ཟེར་ལཱ་ཁག་འདུག་པ་ཏེ་སྨོ། ད་དུས་ཀྱི་འགྱུར་བ་ཨིན་པས། ཨ་ནི་དུས་ཀྱི་འགྱུར་བ་མེན། དུས་ནམ་འགྱུར་བ་མེན། མི་ནམ་འགྱུར་བ་ཨིན་ཟེར་ཏེ་ད་ང་བཅས་རའི་མི་གི་མེན་ཊ་ལི་ཊི་ཨིན་པས་ལགས། ཨ་ནི་ཨ་ནི་འདི་ཏེ་ད་རང་གི་ཕ་མ་གི་ཕ་མ་གི་བྲོཊ་ཨཔ་འདི་ཁག་ཆེ། ཕ་མ་གི་ར་ཕ་མ་གི་ད་ཡོན་ཏན་ག་དེམ་ཅིག་མཁས་ཟེར་བ་འདི་ཕ་མ་གི་བསླབ་བྱ་ཅིག་མཁས་པས། ཏེ་ཨ་ནི་འདི་ད་ང་བཅས་ར་གི་ལམ་ལུགས་སྲོལ་ཤེས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ཨ་ནི་འདི། ལགས་སོ། ཏེ་ད་ཨོ་ལུ་དྲི་བ་མཇུག་བཟུམ་ཅིག་སྦེ་ཨོ་གི་ཕེ་མི་ལི་འདི་ཚུ་གི་སྐོར་ལས་དུམ་གྲ་ཅིག་གསུང་གནང་པ་ཅིན་ཨོ་ལུ་གནམ་མེད་ས་མེད་ག་ཅི་སྨོ་ནད་རང་ཡིད་ཆེས་ཡོད་ག། ཨ་ནི་ལ་ལུ་ཅིག་གིས་འབད་བ་ཅིན་ད་ནངས་པའི་དུས་ལུ་ད་རང་གི་བུམོ་འདི་ད་འཁྲབ་རྩེདཔ་ནང་འགྱོ་ནི་ཟེར་སླབ་ཅི། ལ་ལུ་གནམ་མེད་ས་མེད་སཔོར་ཊིབ་སྦེ་མིན་འདུག་པ་ཏེ་སྨོ་ཤིག། ག་ཅི་སླབ་པ་ཅིན་ད་གནམ་མེད་ས་མེད་ག་བཟུམ་མའི་ཅེ་ལེན་ཇེསི་ཕེསི་འབད་དགོ་མེན་ན། ཨ་ནི་འབདཝ་ད་རུང་ཨ་ནི་བཟུམ་འདུག་པ། ཏེ་ཨོ་གི་ཕེ་མི་ལི་འདི་ཨོ་ལུ་སཔོར་ཊིབ་ག་དེ་སྦེ་ཡོདཔ་སྨོ། པྲའུཌ་ག་དེ་སྦེ་ཕིལ་འབདཝ་སྨོ། གནམ་མེད་ས་མེད་པྲའུཌ་འོང་ཟེར་མནོཝ་མས་ང་གིས་འདི་ད་ཨོ། ང་རའི་གི་ཕེ་མི་ལི་འདི་ཚུ་གནམ་མེད་ས་མེད་པྲའུཌ་ཕིལ་འབད་བས། ཁོང་གིས་ང་འགོ་དང་པ་ཤུ་ཊིང་རྐྱབ། ཨ་ནི་ཤུ་ཊིང་འདི་ཚུ་ཧིཊ་བཅུག། ཨ་ནི་སྦེ་ཨ་ནི་སྦེ་འབདཝ་ད་ཁོང་གནམ་མེད་ས་མེད་ཨ་ནི་ང་རའི་གི་ཨན་ཊི་ལོ་ཨང་ཀལ་ལོ་ང་རའི་གི་ཨ་ཞང་ཨ་ནི་ཨ་མ་ང་རའི་གི་སྤུན་ཆ་འདི་ཚུ་ག་ར་གིས་ཨེ་པི་རི་ཤི་ཨེཊ་འབད་འོང་ང་ལུ། ཏེ་ཨོ་ལུ་གནམ་མེད་ས་མེད་ནད་རང་ཡིད་ཆེས་ཡོད་ཟེར་ཞུ་ནི། ད་ཨོ་གིས་ག་ཅི་གསུང་ནི་ཡོད་རུང་། ད་ཐུང་ཀུ་ཅིག་ཞུ་བ་ཅིན་ཏེ་ང་ཡང་ཁྱོད་ལུ་བལྟ་སྟེ་ནད་རང་དེ་སྦེ་ཨམ་སྲུ་བུ་ཚུ་ཅིག་གིས་ཁྱོད་ཀྱིས་ཏེ་ང་བཅས་འབྲུག་རྒྱལ་ཁབ་ཀྱི་མིང་གཏམ་འདི་ཕྱི་རྒྱལ་ཁབ་ནང་ལས་ཕར་བཞག་ཚུགསཔ་སྦེ་ཨ་ནི་སྦེ་འབད་འབདཝ་ད་ལུ་ཏེ་དེ་ར་ཨིན་ཟེར་ཏེ་ནད་རང་དེ་སྦེ་ཏེ་ཁྱོད་ར་ལུ་ཡང་བཀྲ་ཤིས་བདེ་ལེགས་ཡོད་ཟེར་ཞུ་ལོ། ཏེ་ད་མཇུག་ར་ཏེ་ད་མདང་ཞག་ང་ཨ་ནི་ཤང་རི་ལ་གིས་ང་ལུ་ཨིན་ཊར་བིའུ་ཅིག་འབད་ཡི་སྨོ། ཨིན་པས། ངེ་གི་ང་ར་གི་ད་ནཱ་གི་སྐོར་ལས་ཨ་ནི་ཚུ། ཏེ་ཨ་ནི་སྒང་ང་ཏེ་འབྲུག་མི་ཡོངས་ལུ་ཏེ་ང་བཀའ་དྲིན་ཆེ་ཟེར་ལེགས་ཤོམ་སྦེ་ཞུ་མ་ཚུགས། ག་ཅི་སྨོ་ཟེར་དུས་ཚོད་མེད་པ། ཏེ་ང་ད་རེས་ང་གོ་སྐབས་ཅིག་ཨིན་པས། ཏེ་ཨ་ནཱ་ལུ་ཏེ་ད་ང་ནཱ་འདི་གིས་ང་གནམ་མེད་ས་མེད་དཀའཝ་སྤྱད་དེ་གིས་ཏེ་མར་བེང་ཀོག་ལས་ཕར་ཨ་ནི་སྦེ་དཀའཝ་སྤྱད་སྨན་བཅོས་འབད་མི་སྦེ་འོང་ན་རོགས་སྦེ་འོང་ན་མ་ཤེས་པར་སྡོད་པའི་སྐབས་ལུ་ཏེ་ང་ར་གི་ངོ་ཤེས་མི་ང་ར་གི་ཨིན་ཌསི་ཊི་ནང་གི་མི་ད་ ཨ་ནི་ཚུ་འདི་ཏེ་མ་པ་ལས་ར་འབད་དགོ་སྨོ། ཏེ་དེ་མེད་མི་གི་མི་འདི་ཚུ་གིས་ཏེ་ད་རེས་གོཝ་ད་འབདཝ་ད་ལུ་ངོ་མ་ཤེས་རུང་ང་གིས་ཁོང་ངོ་མ་ཤེས་ཏེ་འབད་རུང་ཁོང་ག་ར་གིས་ཏེ་ངེའི་དོན་ལུ་ཨིན་ཟེར་ཐུན་བཏང་མས་ཟེར་གོ་ཡི་ང་གིས། སངས་རྒྱས་སྨན་བླ་བསགས་དོ་ཟེར་བར་ཆད་ལམ་སེལ་བསགས་པས་ཟེར། ཨ་ནི་སྦེ་ཆ་རོགས་ཀྱིས་ཆ་རོགས་སྦེ་འབདཝ་ད་ལུ་ཨའེ་ངེའི་དགའ་ཤོས་ཅིག་ཨིན། ང་མོ་དོན་ལུ་ང་སངས་རྒྱས་སྨན་བླ་བསག་དགོ་པས་ལོ། བསམ་པ་ལྷུན་གྲུབ་བསག་དགོ་པས་ལོ་ཟེར་ཨ་ནི་སྦེ་སླབ་མི་རྐྱབ་ཟེར་ཏེ་ཨིན་ཟེར་ཆ་རོགས་འདི་ཚུ་གིས་ཨ་ནི་སྦེ་སླབ་ནི་འདུག། ཏེ་ཨ་ནི་ཚུ་ག་ར་ལུ་བཀའ་དྲིན་ཆེ། ཏེ་ཁྱེད་ཆ་ཁྱབ་ཀྱིས་ཁྱེད་ཀྱི་ཐུགས་སྨོན་ལས་བརྟེན་ཏེ་གིས་ཏེ་ང་འབྲུག་རྒྱལ་ཁབ་ནང་ལུ་ལོག་མི་སྦེ་འོང་། ཏེ་ད་རེས་ཁྱེད་ཀྱི་གདོང་ཁར་ཤེས་རུང་མ་ཤེས་རུང་ཏེ་ཨ་ནི་རྐང་ཁྲི་འདི་གུ་སྡོད། ཏེ་ང་ར་གིས་ཤེས་ཤེས་མཐོང་མཐོང་འདི་ཏེ་ཁྱེད་ལུ་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་ལས་མཇུག་ར་ཏེ་ད་ནཱ་ཁྱོད་ར་གི་ཧིང་ལས་ར་ཝིད་ཡུ་སི་གི་ཁྱོད་ར་ལས་འགོ་དབུ་བཙུགས་པའི་གི་ཏེ་ནཱ་ང་བཅས་ར་གི་ཀེམ་ར་མེན་དེ་ལས་སའུནཌ་ཁྱེད་ག་ར་མེཀ་ཨཔ་ཁྱེད་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། མི་གཅིག་དགའ་བའི་བསོད་ནམས་རྟ་རྒྱལ་མི་ཐལ་ཟེར། ཏེ་ད་ཨ་ནི་བཟུམ་གྱི་ལས་རིམ་འདི་ཚུ་གིས་མི་དགའ་ནི་ཨིན། ཏེ་མི་དགའཝ་ད་ར་ཁྱེད་ར་ཆ་ཁྱབ་ག་ར་ཚོགས་བསག་ནི་ཨིན་ཟེར། ལགས་སོ། ད་རེས་ཨའུ་ནཱ་བྱོན་གནང་མི་གནམ་མེད་ས་མེད་སེམས་དགའ་ཡི། ཏེ་ང་བཅས་ཧིང་ལས་ར་ཝིད་ཡུ་སི་གི་ཊིམ་གྱི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཡོད། ནཱ་ལས་ཕར་ད་ལུས་ལུ་ན་ཚ་མེད་སེམས་ལུ་སྡུག་བསྔལ་མེད་པར་བཞུགས་བཅུག་ཟེར་སྨོན་ལམ་ཡོད། ཏེ་ད་ལགཔ་སྟོངམ་མེནམ་ཅིག་སྦེ་ཨའུ་ཡ་ཧེང་གར་ཟེར་མེན་ན་ཨའུ་མོ་ཏེ་ད་ཨ་ནི་ད་ཏེ་ནཱ་ལས་འབྲུག་ཧར་བཱལ་ཀོ་ཌི་སིབ་ཀྱི་ཁ་ཐུག་ལས་ལགཔ་སྟོངམ་མེནམ་ཅིག། Thank you. བཀའ་དྲིན་ཆེ། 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 Thank you, Herbal and Hanger. Thank you so much. ལགས་སོ་ལགས། ཧིང་ལས་ར་ཝིད་ཡུ་སི་སི་ཛན་2གི་སྤྲོ་གི་ལས་རིམ་འདི་ཏེ་ད་རེས་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་ནཱ་བུ་གིས་ཧིང་ལས་ར་ཝིད་ཡུ་སི་སི་ཛན་2འདི་ག་ཏེ་གཟིགས་ཚུགསཔ་སྨོ་ཟེར་བ་ཅིན་ཏེ་ཨོ་རྒྱན་ཆོས་སྒྲོན་ཡུ་སི་ཟེར་ཡུ་ཊུབ་ནང་ལུ་ཡོད། སབ་སི་ཀརའིབ་འབད་དེ་བཀའ་དྲིན་བསྐྱང་གནང་། ཤེར་འབད་དེ་བཀའ་དྲིན་བསྐྱང་གནང་། ལའིཀ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བདུན་ཕྲག་ཤུལ་མ་ལུ་སྐུ་ཁམས་བཟང་སྦེ་ར་མཇལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས།